དུས་གསུམ་བདེ་བར་གཤེགས་པ་ཆོས་ཀྱི་སྐུ། འགྲོ་དྲུག་སེམས་ཅན་རྣམས་ལ་སྤྱན་རས་གཟིགས། ནམ་མཁའ་ལྟ་བུར་ཁྱབ་པའི་11 ཞལ། མཛད་སྤྱོད་འོད་དཔག་མེད་ལ་ཕྱག་བགྱིའོ། བདེན་པ་རང་བྱུང་སངས་རྒྱས་སྐུ་ལྔ་འཆང་། སྣ་ཚོགས་ཐབས་ཀྱིས་སེམས་ཅན་བདེ་ལ་བཀོད། གདུལ་བྱའི་བསམ་པ་ཡོངས་སུ་གང་མཛད་པ། སྐྱེ་འཆི་མི་མངའ་རྡོ་རྗེའི་སྐུ་ལ་འདུད། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ཀུན་ལས་ལྷག་པའི་མགོན། རྩ་བའི་བླ་མའི་ཞབས་ལ་ཕྱག་བགྱིའོ། ལེགས་པར་བཤད་པའི་བློ་གྲོས་བསྐྱེད་དུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་འདི་ཚུ་ག་ར་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་འདི་ལས་བཏོན་ཞིནམ་ལས་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་མཆོག་ལུ་བཀོད་ནི་ཨིན། དེ་གི་དོན་ལུ་ང་གིས་ད་རེས་བླ་མ་པདྨ་འབྱུང་གནས་ཀྱི་རྣམ་ཐར་འདི་ཉན་ནི་ཨིན་ཟེར་བའི་བྱང་ཆུབ་ཀྱི་ཐུགས་རིན་པོ་ཆེ་འདི་ལེགས་ཤོམ་སྦེ་གསལ་བཏབ་ཞིནམ་ལས་རྣམ་ཐར་འདི་གསན་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ཨིན། བླ་མ་པདྨ་འབྱུང་གནས་ཀྱི་རྣམ་ཐར་འདི་ལུ་ལེའུ་117ཡོད་པའི་གྲས་ལས་ལེའུ་16པ་ཚུན་ཚོད་ཁ་ཉིནམ་ལས་ཕུལ་ཚར་ཡི། ལེའུ་17པ་རྒྱལ་སྲིད་སྤངས་པའི་གི་ལེའུ་འདི་ལུ་ཡང་ཕྱེད་ཀ་ཅིག་ཁ་ཙ་ལས་ཞུ་ཚར་ཡི། ད་ནཱ་ལས་ཕར་ད་ཕྱེད་ཀ་ཅིག་འདི་ཕུལ་གེ། དེ་ལས་རྒྱལ་སྲས་པདྨ་འབྱུང་གནས་དང་བཙུན་མོ་འོད་འཆང་མ་གཉིས་ལྷན་ཅིག་ཏུ་གཟིམས་ཏེ་བཞུགས་པའི་བཙུན་མོ་འོད་འཆང་མའི་གཉིད་ལམ་ནང་ལུ་རི་འདི་ཚུ་རྡིབ་འགྱོ་འགྱོ། ས་ཡོམ་རྐྱབ་རྐྱབ། ཤིང་འདི་ཚུ་རྩ་བ་ལས་ར་འགྱེལ་འགྱོ་འགྱོ། གནམ་དང་ས་གཉིས་ཁ་འཐབ་འཐབ། གྱེན་ལོག་གི་སྔགས་པ་འདི་ཚུ་གིས་ལྕགས་འདི་ཚུ་བཅད་བཅད་བཏང་བཏང་། ཁ་ནང་གི་སོ་འདི་ཚུ་ཡང་ག་ར་བུད་སོང་བའི་གི་རྨི་ལམ་མ་འདྲཝ་ལེ་ཤ་ཅིག་ར་མཐོང་སྟེ་གི་སྦེ་བཙུན་མོ་འོད་འཆང་མ་འདི་གཉིད་སད། གནམ་མེད་ས་མེད་འདྲོག་ཅིག་འཐབ་སྟེ་དོན་ཧིང་ཡང་ཐོན་ཡར་སོ་བཟུམ་སྦེ་གི་ཉམས་སྣང་དེ་སྦེ་ཚོར་ཏེ་གི་སྦེ་རྒྱལ་སྲས་པདྨ་འབྱུང་གནས་ལུ་དེ་སྦེ་ཞུ་ནུག། ཨའི་རྒྱལ་སྲས་སྤྲུལ་པའི་སྐུ་མཆོག་རིན་པོ་ཆེ། ང་གིས་རྨི་ལམ་ངན་པ་འདི་བཟུམ་ཅིག་མཐོང་ཡི་ཟེར་དེ་སྦེ་ཞུཝ་ད་ལུ་རྒྱལ་སྲས་པདྨ་འབྱུང་གནས་ཀྱིས་དེ་སྦེ་གསུངས་ནུག། འོད་འཆང་མ། ཁྱོད་ལུ་སྡིག་པ་འབད་ནི་གི་སེམས་འདི་མ་པ་ལས་ར་མེད་པར་དགེ་བའི་གི་སེམས་དང་ལྡན་ཏེ་གི་སྦེ་ཡོདཔ་འདི་ང་ཤེས། དེ་འབདཝ་ད་ལུ་ཁྱོད་ཀྱི་ཁ་ནང་ལས་རྨི་ལམ་བཟང་མེན་ལོ་རྨི་ལམ་ངན་པས་ལོ་ཟེར་མ་སླབ་པར་ཞིནམ་ལས་ཁ་བཙུམ་བཙུམ་བཏང་སྟེ་ཞིནམ་ལས་ཉལ་ད་ཤིག་ད་ཟེར་དེ་སྦེ་གསུངས་ནུག། དེ་ལས་ནུབ་གཅིག་ལུ་བཙུན་མོ་འོད་འཆང་མ་འདི་གཉིད་ཕི་ཙ་སྦེ་ཐལ་བའི་སྐབས་སུ་ལུ་ཏེ་རྒྱལ་སྲས་པདྨ་འབྱུང་གནས་ཡབ་རྒྱལ་པོ་ཨིནྡྲ་བོ་དྷི་གཟིམ་སའི་གི་ཁང་བཟང་ནང་བྱོན་ཏེ་འབདཝ་ད་ཡབ་རྒྱལ་པོ་ཨིནྡྲ་བོ་དྷི་གི་གཟིམ་སའི་ཁང་བཟང་འདི་ཡང་ག་ར་མདངས་ཀྱིས་ཁྱབ་ཡར་སོཔ་ཨིན་པས། དེ་གི་སྐབས་སུ་ཡབ་རྒྱལ་པོ་ཨིནྡྲ་བོ་དྷི་མནལ་སད་དེ་གི་སྦེ་ཉིམ་ཤར་ཡི་ཉིམ་ཤར་སོ་ཡི་ད་འབདན་ཟེར་དེ་སྦེ་གསུངམ་ད་ལུ་ཏེ་ལེགས་ཤོམ་སྦེ་བརྟག་ཞིབ་རྐྱབ་ད་ལུ་ཉིམ་ཤར་ཤརཝ་མེན་པར་ཞིནམ་ལས་རྒྱལ་སྲས་པདྨ་འབྱུང་གནས་ཡབ་རྒྱལ་པོ་གི་སྐུ་མདུན་ལུ་བྱོན་ཏེ་གི་སྦེ་འདུག། ཏེ་ཡབ་རྒྱལ་པོ་གིས་དེ་སྦེ་གསུངས་ནུག། ཁྱོད་ཕྱི་རུ་དེ་སྦེ་བྱོན་དགོ་མི་འདི་ག་ཅི་འབད་དཔ་སྨོ། ད་མ་གཟིམ་པར་ཏེ་དེ་སྦེ་བྱོན་མི་འདི་ག་ཅི་མཛད་ནི་སྦེ་སྨོ། ད་གསུངས་ཟེར་དེ་སྦེ་བཀའ་གནངམ་ད་ལུ་ཡབ་རྒྱལ་པོའི་དྲུང་དུ་པུས་མོ་གཉིས་ས་ཁ་ལུ་བཙུགས་ཕྱག་གཉིས་ཐལ་མོ་སྦྱར་ཏེ་གི་སྦེ་དེ་སྦེ་ཞུ་ནུག། ཡབ་གསན། བདག་ནི་ཚེ་གཅིག་སངས་རྒྱས་འགྲུབ། གཏི་མུག་རོ་ཉལ་བྱེད་ལ་སྐྱིད་པ་མེད། ལེ་ལོ་བདག་དང་གཡེང་བ་རབ་སྤངས་ནས། ཆོས་ཀྱི་གཏམ་མང་སྣ་ཚོགས་ཉེ་བར་སྟོན། དེ་ལ་སྐྱོ་བའི་སེམས་ནི་མ་མཛད་ཅིག། དེ་གི་དོན་དག་འདི་ཡབ་རྒྱལ་པོ་རིན་པོ་ཆེ་ང་ལུ་ལེགས་ཤོམ་སྦེ་གསན་གནང་ཤིག། ད་ང་ཚེ་གཅིག་ལུས་གཅིག་སངས་རྒྱས་ཀྱི་གོ་འཕང་སྒྲུབ་ནི་གི་མནོ་བསམ་སྦོམ་སྦེ་ཡོདཔ་ལས་ད་ཞག་ཉལ་ནི་འདི་རོ་ཉལ་དོ་བཟུམ་སྦེ་ཉལ་ཏེ་སྡོད་ནི་འདི་ཏེ་ང་སེམས་སྐྱིད་ཏོང་ཏོ་ཅིག་མ་པ་ལས་ར་མི་འོང་མས། ལེ་ལོ་གི་ངང་དུ་ཉལ་ཏེ་སྡོད་ནི་འདི་ཚུ་དང་ཏེ་འཇིག་རྟེན་པའི་གི་བདེ་བ་ལུ་སེམས་ཡེངས་ཏེ་གི་སྡོད་ནི་ཆ་ཁྱབ་འདི་སྤང་ཞིནམ་ལས་དམ་པའི་ཆོས་སྒྲུབ་པར་འགྱོ་ནི་གི་རེ་བ་གནམ་མེད་ས་མེད་ཡོདཔ་ཨིན། ད་ང་ཆོས་སྒྲུབ་པར་འགྱོ་ནི་འདི་ལུ་ཡབ་རྒྱལ་པོ་རིན་པོ་ཆེ་ཁྱོད་ཐུགས་ལུ་སྐྱོ་བ་དང་འཁྲུལ་བ་འདི་ཚུ་མ་ལངས་པར་ཞིནམ་ལས་ཏེ་ང་ཆོས་སྒྲུབ་པར་འགྱོ་ནི་ཡོདཔ་ཅིག་ག་དེ་སྦེ་ར་ཨིན་རུང་གནང་བ་གནང་སྟེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུཝ་ད་ལུ་ཡབ་རྒྱལ་པོ་ཨིནྡྲ་བོ་དྷི་སྤྱན་ལས་སྤྱན་ཆབ་ཤོར་ཏེ་གི་སྦེ་དེ་སྦེ་ གསུངས་ནུག། ཁྱོད་ནི་སེམས་ཅན་ལེགས་བྱས་བཀོད་པ་སྟེ། ཤིན་ཏུ་ཉམ་ཆུང་རང་གི་བུ་ལ་ཡང་། བདག་གིས་ལས་འཕྲོ་དང་སྐལ་བར་དུ་བསྟེན། ངེས་པར་མི་ལུས་ཐོབ་ནས་རྒྱལ་པོར་འབྱུང་། སྲས་ཀྱིས་ཕོངས་པའི་དཀོར་ནོར་སྦྱིན་པ་བཏང་། ལམ་ལ་བགྲོད་དཀའ་བྱམས་བརྩེའི་ནོར་བུ་བླངས། ཡབ་ཡུམ་མེད་པར་པདྨའི་སྡོང་པོ་ལས། རྒྱུ་རྐྱེན་མེད་པར་སྤྲུལ་པའི་སྐུ་དང་མཇལ། རྒྱལ་སྲིད་ཕུལ་ནས་གཙུག་གི་ནོར་བུར་ཞུས། འཁོར་བའི་ཆོས་ལ་སྐྱོ་བར་མ་མཛད་ལ། བདག་དང་ཡུལ་འཁོར་འདི་ལ་ཕན་པར་མཛོད། དེ་གི་དོན་དག་འདི། རྒྱལ་སྲས་པདྨ་འབྱུང་གནས་ཁྱོད་སེམས་ཅན་གྱི་དོན་ལུ་བྱོན་པའི་ཏེ་སྤྲུལ་པའི་སྐུ་ཅིག་ར་ཨིན། ང་ཨིནྡྲ་བོ་དྷི་བུ་མེད་པར་སྡོདཔ་ད་ལུ་ཁྱོད་ཀྱིས་ངེ་གི་རྒྱལ་པོའི་གི་རྒྱལ་སྲིད་བཟུང་ནི་གི་སྲས་མཛད་དེ་གིས་འབདཝ་ད་ལུ་ང་གནམ་མེད་ས་མེད་སྐལ་བ་བཟང་ཡི་ཟེར་དེ་སྦེ་མནོ་དོ། ལས་མ་དག་པའི་རྒྱལཔོ་ཨིནྡྲ་བོ་དྷི་ང་མི་ལུས་རིན་པོ་ཆེ་ཐོབ་སྟེ་གིས་རྒྱལཔོ་ལུ་འགྱུར་ཏེ་གིས་ར་འབད་རུང་དམ་ཅིག་ལུ་མིག་ཏོ་གཉིས་ཀྱིས་མཐོང་མ་ཚུགས་པར་གནམ་མེད་ས་མེད་སྡུག་བསྔལ་མྱོང་དགོཔ་ཐོན་ཡི། དེ་གི་ནང་དོན་ཉིད་ལས་རྒྱལ་སྲིད་འཛིན་པའི་གི་སྲས་མེད་པར་གནམ་མེད་ས་མེད་སྡུག་བསྔལ་ལོག་ལྟ་གསུམ་ལྟ་བུ་མྱོང་དགོཔ་ཐོན་ཡི། སྲས་འབྱུང་ནི་གི་དོན་ལུ་ང་ར་ལུ་ཡོད་པའི་རྒྱུ་ནོར་ལོངས་སྤྱོད་དེ་ཚུ་ལུ་ཕངས་སེམས་ག་ནི་ཡང་མེད་པར་སྦྱིན་པ་བཏང་། མི་ག་གིས་ཡང་འགྱོ་མ་ཚུགས་པའི་ས་གོ་རྒྱ་མཚོ་ནང་ལུ་སོང་ཞིནམ་ལས་ནོར་བུ་དགོས་འདོད་དཔུང་འཇོམས་འདི་ཡང་ལེན། ང་ལོག་འོང་མི་གི་ལམ་ཁ་ལུ་ཡབ་དང་ཡུམ་མེད་པར་མེ་ཏོག་པདྨའི་སྦུག་ལས་རྒྱུ་དང་རྐྱེན་ག་ནི་ཡང་མེད་པར་སྤྲུལ་པའི་སྐུ་མཆོག་རྒྱལ་སྲས་པདྨ་འབྱུང་གནས་ཁྱོད་དང་མཇལ་ཚུགསཔ་ཅིག། ཏེ་ང་ཁྱོད་ལུ་གནམ་མེད་ས་མེད་དད་པ་སྐྱེས་ཏེ་གིས་སྦེ་ང་ར་གི་རྒྱལ་པོའི་གི་སྲིད་དེ་ཚུ་ཡང་ཁྱོད་ལུ་ཕུལ་ཞིནམ་ལས་ང་ར་གི་མགུ་ཏོ་ལུ་སྟོན་དོ་བཟུམ་མའི་གི་ནོར་བུ་བཟུམ་སྦེ་ཁྱོད་བསྟེན་ཡི། རྒྱལ་སྲས་པདྨ་འབྱུང་གནས་ཁྱོད་ཁམས་གསུམ་འཁོར་བའི་ཆོས་འདི་ལུ་ཐུགས་སྐྱོ་བ་སྐྱེ་མ་གནང་པ་ཅིན་རྒྱལཔོ་ཨིནྡྲ་བོ་དྷི་ང་དང་ངེ་གི་ཨོ་རྒྱན་གྱི་ཡུལ་འདི་ཚུ་ལུ་ཕན་ཐོགས་ནི་གི་དོན་ལུ་བཞུགས་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཡབ་རྒྱལ་པོ་ཨིནྡྲ་བོ་དྷི་གིས་དེ་སྦེ་ཞུཝ་ད་ལུ་ཡང་རྒྱལ་སྲས་པདྨ་འབྱུང་གནས་ཀྱིས་དེ་སྦེ་ཞུ་ནུག། འདོད་ཆགས་ཞེ་སྡང་གཏི་མུག་མ་གྲོལ་བའི། འགྲོ་ས་གསུམ་པོ་འདི་མིན་གཞན་ན་མེད། ལུས་འདི་སྡུག་བསྔལ་ཕྲ་མོ་མི་བཟོད་པའི། ངན་སོང་གསུམ་གྱི་སྡུག་བསྔལ་བཟོད་དུ་རེ། སྡུག་བསྔལ་ཆེན་པོ་ནམ་ཡོང་ཆ་མེད་པར། ཚེ་འདི་རྟག་པར་བཟུང་ནས་ཆགས་སྡང་བྱེད། བློ་ངན་སྙིགས་མའི་དབུས་སུ་ང་མི་སྡོད། འཁོར་བ་སྒྱུ་མར་མི་བྱ་རབ་ཏུ་འབྱུང་། གཡེང་བ་འདུ་འཛི་སྤངས་ནས་ལྷ་ཆོས་སྤྱོད། འདི་གི་དོན་དག་འདི། འདོད་ཆགས་ཞེ་སྡང་གཏི་མུག་ཨ་ནི་གསུམ་འདི་མེདཔ་མ་བཟོ་བ་ཅིན་ཏེ་འགྱོ་ས་འདི་ས་གོ་གསུམ་ལས་བརྒལ་ཏེ་གཞན་ག་ཏེ་ཡང་མེད། འདི་ག་ཏེ་ཨིན་ན་ཟེར་དེ་སྦེ་ཐུགས་བསམ་བཞེས་པ་ཅིན་ངན་སོང་གསུམ་ཟེར་བའི་གི་ངན་སོང་གསུམ་ལུ་སྐྱེ་ནི་ཨིན་པས། ཏེ་ངན་སོང་གསུམ་ལུ་སྐྱེ་བའི་སྐབས་ལས་རང་གི་རྣམ་སྨིན་གྱི་ལུས་འདི་སྡུག་བསྔལ་ལེ་ཤ་ཅིག་ར་མྱོང་དགོ། ཏེ་སྡུག་བསྔལ་བཟོད་ར་མི་ཚུགས། ད་ཨ་ནི་སྡུག་བསྔལ་ཆ་ཁྱབ་འདི་ནམ་འོང་ག་ཏེ་ཏན་ཏན་སྦེ་སླབ་མི་ཤེས་པས། ཚེ་འདི་ལུ་རྟག་པ་བརྟན་པ་སྦེ་བཟུང་། ཆགས་པ་དང་ཞེན་པ་བསྐྱེད། དེམ་ཅིག་གི་བར་ན་རང་གི་མི་ཚེ་ཡང་རྫོགས་འགྱོཝ་ཨིན་པས། ད་དེ་བཟུམ་མའི་སྦུག་ན་ལུ་ཏེ་ང་འདི་མ་པ་ལས་ར་སྡོད་མི་ཚུགས་པས་ལགས། ཏེ་ཁམས་གསུམ་འཁོར་བ་འདི་དཔྱེ་བཞག་པ་ཅིན་མིག་འཕྲུལ་རྐྱབ་མི་གིས་སྤྲུལ་བཞག་བཞག་པའི་གི་ཡུལ་དང་འདྲ། འདི་ངོ་མ་ཅིག་ག་ནི་ཡང་མེན་པས། ད་འདི་ལུ་ཆགས་པ་མ་སྐྱེ་བར་ཞིནམ་ལས་ད་ང་དམ་པའི་ལྷ་ཆོས་ཅིག་སྒྲུབ་ནི་སྦེ་ཨིན་ཟེར་དེ་སྦེ་ཡབ་རྒྱལ་པོ་ཨིནྡྲ་བོ་དྷི་ལུ་རྒྱལ་སྲས་པདྨ་འབྱུང་གནས་ཀྱིས་དེ་སྦེ་ཞུཝ་ད་ཡབ་རྒྱལ་པོ་ཨིནྡྲ་བོ་དྷི་གནམ་མེད་ས་མེད་ཤུགས་སྦེ་ར་བཤུམ་ཞིནམ་ལས་དེ་སྦེ་ཞུ་ནུག། ཀྱེ་མ་ཁྱོད་དང་མ་འཕྲད་དེ་སྔོན་དུ། བདག་ཉིད་མ་ཤི་གསོན་པོ་ཇི་ལྟ་བུ། འཆི་བདག་ཅི་ཕྱིར་བདག་ལ་སྔར་མི་འོང་། ང་ལ་སྡུག་བསྔལ་འདི་ལས་གཞན་མི་འབྱུང་། འདི་གི་དོན་དག་འདི། ཨའི་པདྨ་འབྱུང་གནས་ཁྱོད་དང་མ་ཕྱད་པའི་ཧེ་མ་ལུ་ང་ཤི་སོ་རེ་ཀྲིག་ཀྲི་བཏང་ནུག་པ། ང་ག་ཅི་སྦེ་མ་ཤི་བར་དེ་སྦེ་ལུས་དགོ་པའི་ཨིན་ན་སྨོ། འཆི་བ་མི་རྟག་པ་འདི་ག་ཅི་སྦེ་ང་ལུ་ཧེ་མ་ལས་མ་འོངམ་ཨིན་ན། ད་ལྟོ་ང་སྡུག་བསྔལ་དེ་བཟུམ་ཅིག་མྱོང་དགོ་པས་ཟེར་དེ་སྦེ་གསུངས་ཏེ་གིས་ཡབ་རྒྱལ་པོ་ཨིནྡྲ་བོ་དྷི་གནམ་མེད་ས་མེད་བཤུམ་ད་ལུ་རྒྱལ་སྲས་པདྨ་འབྱུང་གནས་ཡང་ཨའི་ཡབ་རྒྱལ་པོ་རིན་པོ་ཆེ་གིས་གསུངས་མི་འདི་བདེན་ཟེར་དེ་སྦེ་ཐུགས་བསམ་བཞེས་ཏེ་རྒྱལ་སྲས་པདྨ་འབྱུང་གནས་ཡང་བཤུམ་སྟེ་ཏེ་ཡབ་རྒྱལ་པོ་རིན་པོ་ཆེ་གི་ཐུགས་གསོ་ནི་གི་དོན་ལུ་དེ་སྦེ་ཞུ་ནུག། སྔོན་གྱི་རྒྱལ་སྲས་རྣམས་ཀྱིས་ཆོས་བཤད་པ། བདག་གིས་ཀུན་རྫོབ་བདེན་པ་ལ་བརྟེན་ཏེ། ཡབ་མཆོག་རྒྱལ་པོའི་ཐུགས་ཀྱིས་སྐྱོང་བྱིན་ཕྱིར། ཚིགས་སུ་བཅད་དེ་སྨྲ་བར་བགྱིའོ་གསོན། སྔར་དུས་འདོད་དབང་མེད་པར་བྲེལ་བའི་ཕྱིར། གནས་སྐབས་ཡུད་ཙམ་ཡིན་པས་བྲེལ་བར་ངེས། རྒྱལ་བློན་ཚོང་འདུས་འདྲ་བར་སོ་སོར་གྱེས། འཇིག་རྟེན་ཁམས་ན་རྟག་པའི་ཆོས་མེད་པས། སྔར་ལུས་མེད་པར་ཐམས་ཅད་འཆི་བར་ངེས། ཕུང་པོ་འདུས་བྱས་ཡིན་པས་འཇིག་པར་ངེས། མི་ཚེ་སྐད་ཅིག་མི་རྟག་འགྲོ་བར་ངེས། བྱས་པ་ཐམས་ཅད་མི་རྟག་འཇིག་པར་ངེས། སྲིད་པའི་གནས་ཀྱིས་ཕྱི་ལ་མི་ཕན་གཏོང་། འབྲེལ་བའི་གཉེན་གྱིས་ཕྱི་ལ་མི་ཕན་གཏོང་། བསགས་པའི་ནོར་གྱིས་ཕྱི་ལ་མི་ཕན་གཏོང་། རང་ལུས་དཔའ་རྒོད་ཕྱི་ལ་མི་ཕན་གཏོང་། རྒྱུ་མེད་གཅིག་ལ་གཅིག་པུར་འཁྱམས་དགོས་ན། དེ་ཀུན་དོན་རྣམས་གུས་པའི་སེམས་ཀྱིས་ཤིག། བདག་གིས་ཐེག་པ་ཆེན་པོའི་ཆོས་ལ་གནས། ཡབ་ཡུམ་མྱུར་དུ་བླ་མེད་སངས་རྒྱས་སྟོན། དེ་ལྟར་ལེགས་སྨོན་བསམ་ནས་ཐུགས་དེར་མཛོད། འདི་གི་དོན་དག་འདི། ཧེ་མ་ལས་བྱོན་ཚར་བའི་སངས་རྒྱས་འདི་ཚུ་དང་སངས་རྒྱས་ཀྱི་འཁོར་ཉན་ཐོས་དང་བྱང་ཆུབ་སེམས་དཔའ་འདི་ཚུ་གིས་སེམས་ཅན་འདི་ཚུ་ལུ་དྲང་དོན་གྱི་ཆོས་བཤད་དོ་བཟུམ་སྦེ་ང་གིས་ཡང་ད་རེས་ང་བཅས་ར་འཇིག་རྟེན་གྱི་གནས་སྟངས་དང་བསྟུན་ཏེ་སྦེ་གི་ཆོས་ཅིག་ཡབ་རྒྱལ་པོ་རིན་པོ་ཆེ་གི་ཐུགས་ལུ་ཕོག་སྟེ་ཡོད་པའི་སྡུག་བསྔལ་འདི་ལུ་ཕན་པའི་གི་སྨན་བཟུམ་ཅིག་སྦེ་ང་གིས་བཤད་དེ་གི་སྦེ་ཕུལ་གེ། ཏེ་ཡབ་རྒྱལ་པོ་རིན་པོ་ཆེ་ལེགས་ཤོམ་སྦེ་སྙན་གསན་ཏེ་བཀའ་དྲིན་བསྐྱང་གནང་། ང་བཅས་ར་ཆ་ཁྱབ་གཅིག་ཁར་ག་དེ་སྦེ་འཛོམས་ཏེ་གི་ར་འབད་རུང་སྡོད་ནི་གི་དབང་ཚད་མེད་པར་སོ་སོ་སྦེ་འགྱོ་དགོ་ནི་འདི་གིས་ད་འཕྲལ་གནས་སྐབས་ཡུདཔ་ཐེངས་ཅིག་གི་དོན་ལུ་ཆེ་ཆེཝ་ཨིན། ད་འདི་གི་དུས་ཚོད་འདི་རྫོགས་པའི་སྐབས་ལས་ཏེ་སོ་སོ་སྦེ་ཁ་གྱེས་ཏེ་འགྱོ་ར་འགྱོ་དགོ་ལགས། ད་ང་བཅས་ར་རྒྱལཔོ་དང་བློན་པོ་ཆ་ཁྱབ་ཡང་ཚོང་བཙོང་ས་གི་ས་གོ་ནང་མི་འདི་ཚུ་འཛོམས་ཏེ་ད་དགྲ་འདི་ཚུ་རན་མི་སྐབས་ལས་ཏེ་རང་རང་སོ་སོ་གི་ས་གོ་ནང་ལུ་སོ་སོ་སྦེ་ཁ་གྱེས་ཏེ་གི་སྦེ་འགྱོ་དགོཔ་ཨིན། དེ་འབད་ནི་འདི་གིས་འཇིག་རྟེན་གྱི་ཁམས་འདི་ནང་ལུ་འགྱུར་བ་མེད་པར་སྡོད་ཚུགས་པའི་གི་རྟག་པ་བརྟན་པ་སྦེ་སྡོད་ཚུགས་པའི་གི་ཆོས་ག་ནི་ཡང་མེད། ག་ར་ཨིན་ཏེ་གི་འབད་ས་ཅི་རུང་སྡོད་མ་ཚུགས་པར་མི་ཨིན་པ་ཅིན་ག་ར་ཤི་སོང་། སེམས་ཅན་ཨིན་པ་ཅིན་ག་ར་འཆི་བ་མི་རྟག་པའི་གི་ལམ་ལས་ཐལ། ག་ཅི་ར་ཨིན་ཏེ་གི་འབད་ས་ཅི་རུང་མི་རྟག་པའི་གི་ལམ་ལུ་འགྱོ་སྟེ་ཏན་ཏན་སྦེ་ཨིན། ང་བཅས་ར་གི་ཕུང་པོ་འདི་ཡང་གཅིག་ཁར་བསྡུ་ཞིན་ན་བཟོ་བཞག་བཞག་པའི་གི་ཕུང་པོ་ཅིག་ཨིནམ་ལས་འདི་ཚུ་ཡང་ནམ་ཅིག་གི་ཚེ་མེདཔ་ཅིག་སྦེ་འགྱོ་ར་འགྱོ་དགོ་མི་འདི་ཏན་ཏན་སྦེ་ར་ཨིན། ང་བཅས་ར་གི་མི་ཚེ་འདི་ཡང་ཡུདཔ་ཐེངས་ཅིག་གི་ནང་འཁོད་ནང་ལུ་མི་རྟག་པའི་གི་ལམ་ལུ་འགྱོ་དགོཔ་འདི་ཐད་རི་བ་རི་ར་ཨིན། འབད་བཞག་བཞག་པའི་གི་ལཱ་འདི་ཚུ་ཡང་ག་ར་རྟག་པ་བརྟན་པ་ག་ནི་ཡང་མེད་པར་མི་རྟག་པའི་གི་ལམ་ལུ་འགྱོ་དགོཔ་འདི་ཐད་རི་བ་རི་ར་ཨིན། ཏེ་ང་བཅས་ར་བསྲེགས་ཏེ་བཞག་ཡོད་པའི་གི་ཤིང་འདི་ཚུ་ཡང་རང་ཤིཝ་ད་ལུ་ཕན་པ་ག་ནི་ཡང་མི་ཐོགས། ང་བཅས་ར་དང་མཉམ་འབྲེལ་བ་ཡོད་པའི་གཉེན་ཉེ་འཁོར་ཕམ་སྤུན་ཆ་ལྟ་ལྟོ་ས་ཨ་ལུ་བུ་གཞི་འདི་ཚུ་གིས་ཡང་ཤིཝ་ད་ལུ་ཕན་ག་ནི་ཡང་ཐོགས་མི་ཚུགས། བསགས་བཞག་བཞག་པའི་གི་རྒྱུ་ནོར་ལོངས་སྤྱོད་འདི་ཚུ་གིས་ཡང་རང་ཤིཝ་ད་ལུ་ཕན་པ་ག་ནི་ཡང་ཐོགས་མི་ཚུགས། ང་བཅས་ར་ག་དེམ་ཅིག་སྦེ་ཏེ་ཁེ་ཀོ་དང་དཔའ་རྩལ་ཡོད་དེ་གི་ར་འབད་རུང་ཏེ་ཤིཝ་ད་ལུ་ཕན་པ་འདི་མ་པ་ལས་ར་མི་འབྱུང་། གོང་ལས་བཤད་པའི་གི་ཁྱིམ་གཉེན་ཉེ་འཁོར་བསགས་པའི་གི་རྒྱུ་ནོར་ལོངས་སྤྱོད་ལ་སོགས་པ་འདི་ཚུ་གིས་ཡང་རང་ཤིཝ་ད་ལུ་འབག་ནི་ཁབ་སྐྱིབས་ཙམ་ཅིག་ཡང་མེད་པར་རང་ཧེ་མ་ལས་མ་ལྷོད་པའི་གི་ས་གོ་རྒྱུས་ག་ནི་ཡང་མེད་པ་ལུ་མེད་ས་ལུ་རང་གཅིག་རྐྱངམ་གཅིག་འཁྱམས་དགོ་པ་ཅིན་ཏེ་ག་དེ་སྦེ་ཟེར་མི་འདི་འོང་ནི་མས། གནམ་མེད་ས་མེད་སྡུག་བསྔལ་ཅིག་འདི་ཁར་ལུ་འོང་ནི་མས། ད་རྒྱལཔོ་རིན་པོ་ཆེ་འདི་ཚུ་ང་ཞུ་མི་ཆ་ཁྱབ་བདེན་ག་མི་བདེན་ག་ཏེ་རྒྱལཔོ་རིན་པོ་ཆེ་གིས་ལེགས་ཤོམ་སྦེ་ཐུགས་ཀྱིས་བརྟག་དཔྱད་དེ་གི་སྦེ་གཟིགས་གནང་། ད་ང་གིས་དམ་པའི་ཆོས་ཅིག་ལེགས་ཤོམ་སྦེ་སྒྲུབ་ཞིན་ན་ད་ཡབ་རིན་པོ་ཆེ་ཨིནྡྲ་བོ་དྷི་དང་ཡུམ་བཙུན་མོ་ཆ་ཁྱབ་ཀྱིས་གཙོས་པའི་སེམས་ཅན་འདི་ཚུ་ག་ར་མགྱོགས་པ་ར་སངས་རྒྱས་ཀྱི་གོ་འཕང་ལུ་བཀོད་ནི་ཨིན། ད་ང་གིས་ཞུ་མི་ཆ་ཁྱབ་ལེགས་ཤོམ་སྦེ་ཐུགས་བསམ་བཞེས་ཞིན་ན་སྦེ་ཡབ་རྒྱལ་པོ་ཐུགས་བདེ་ཏོག་ཏོ་སྦེ་བཞུགས་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་གསུངམ་ད། ཡབ་རྒྱལ་པོ་ཨིནྡྲ་བོ་དྷི་ཐུགས་ཁོ་ཐག་ཆོད་དེ་ད་ངེ་གི་བུ་འདི་གིས་མ་པ་ལས་ར་ད་འཚེ་མི་བཏུབ་ནི་ཨིན་པས་ཟེར་དེ་སྦེ་ཐུགས་བསམ་བཞེས་ཏེ་གི་སྦེ་ད་ཐུགས་དེ་སྦེ་ཁོ་ཐག་ཆོད་དེ་གི་ར་འབད་ས་ཅི་རུང་ཁོ་ར་གི་སྲས་ལུ་ གནམ་མེད་ས་མེད་དགའ་བ་ཡོད་ནི་དེ་གིས་ཆགས་པ་ཡོད་ནི་དེ་གིས་ཏེ་རྒྱལཔོ་རིན་པོ་ཆེ་གིས་དེ་སྦེ་གསུངས་ནུག། བུ་ད་ཁྱོད་ཀྱི་བསམ་དོན་འདི་ཚུ་ག་ར་འགྲུབ་བཅུག་ཅིག་ཟེར་དེ་སྦེ་གསུངས་ཏེ་གི་སྦེ་ཡབ་རྒྱལ་པོ་ཨིནྡྲ་བྷུ་ཏི་དབུ་མེ་ཤ་གིས་པི་ཛ་སྦེ་བཏུམ་སྦེ་གཟིམ་ཞིན་ན་གནམ་མེད་ས་མེད་ཏེ་བཤུམས་ཏེ་གི་སྦེ་བཞུགས་ནུག། དེ་ལས་རྒྱལ་སྲས་པདྨ་འབྱུང་གནས་ཀྱིས་ཐུགས་བསམ་དེ་སྦེ་བཞེས་ནུག། ཝའི་ད་ང་ས་གོ་འདི་ནང་ལས་ཏེ་རྒྱལ་པོའི་ཕོ་བྲང་འདི་ནང་ལས་གཞན་ལུ་ཏེ་མ་པ་ལས་ར་འགྱོ་མི་བྱིན་ནི་ཨིན་པས། ཏེ་རྒྱལ་པོའི་གི་དམག་མི་ཆ་ཁྱབ་ག་ར་ཁ་འཆམ་སྟེ་གི་སྦེ་ང་མི་བཏང་ནི་གི་དོན་ལུ་དང་དེ་མ་ཚད་ནག་ཕྱོགས་ལུ་དགའ་བའི་གི་བདུད་ཀྱི་དམག་འདི་ཚུ་ཡང་ལེ་ཤ་ཅིག་ར་གཡུས་ཀྱི་ཕྱི་ཁ་ལུ་ལྟེམ་ལྟེམ་སྦེ་སྡོད་ནུག། ཏེ་ཕོ་བྲང་གི་ཕྱི་གི་སྒོ་ནང་གི་སྒོ་འདི་ཚུ་ནང་ལུ་ཡང་ང་རྐྱངམ་གཅིག་བཟུང་ནི་གི་དོན་ལུ་ཏེ་ཕོ་རྒྱས་གནམ་མེད་ས་མེད་ཉག་གི་ཅིག་ལེ་ཤ་ཅིག་གིས་ར་བསྐོར་ཏེ་གི་སྦེ་སྡོད་ནུག།